ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་ཁོང་ར་ཆ་ཁྱབ་བསྟུན་གྲོས་རྐྱབ་གསུང་གྲོས་གནང་གནངམ་གི་ད་ཀླུ་གི་བཅུད་བཟུམ་ཅིག་གྲོས་ཐག་བཟུམ་ཅིག་ད་ཨ་ནི་གཟུགས་ཅན་ཡེར་མ་ལྷ་དར་ཟེར་མི་འདི་གིས་བཏང་དགོ་པས། ཏེ་སྤྱི་དཔོན་གྱིས་བཀའ་གནངམ་བཞིན་དུ་ཏེ་ཁོ་གིས་གླུ་ཅིག་དེ་སྦེ་བཏང་ཡི་ཟེར་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ལྷ་ཆེན་ཚངས་པ་ཆེན་པོ་དང་། གཉན་ཆེན་གེ་སར་དབང་གི་ལྷ་སྲས། ཀླུ་རྒྱལ་གཙུག་ན་རིན་ཆེན་རྣམས། དེ་རིང་གླིང་དཀར་གྲོགས་ལ་བྱོན་ཟེར། ད་དབང་ཆེན་དབང་པོ་དར་འཕེན་ཟེར་ཁོ་རའི་གི་མིང་ཨིན་མས་ལགས། ང་ཟེར་སླབ་མས་ལགས། ད་ཁོ་ར་ལུ་དབང་ཆེ་ཡི་གི་ལས་སྔོན་གྱི་ལས་ཀྱི་བསྐོས་ཐང་འདི་གིས་གཅིག་ཟེར་སླབ་མས་ལགས། གཉིས་པ་ཟེརཝ་ད་ལུ་ཁོ་གི་བློ་འདི་དྲང་པོ་དྲང་རྐྱང་སྦེ་དེ་ལས་ཏེ་ཚངས་ཐིག་དྲང་པོ་བཏབ་སྟེ་གི་སྦེ་སླབ་མི་འདི་གིས་གཉིས་ཟེར། དེ་ལས་ཕམ་བཟང་པོའི་གི་བུམོ་སྦེ་ཨ་ནི་སྦེ་སྐྱེ་མི་འདི་གིས་གསུམ་འདི་ཏེ་ང་ར་ལུ་འཛོམས་ཏེ་ཡོད་ཟེར། ད་ཁོ་རའི་གི་བཤད་པ་བཟུམ་ཅིག་རྐྱབ་མས་ལགས། ད་དུས་ཅི་གི་ལོ་འདི་ནང་ལུ་གླིང་དཀར་སྟོད་ལུ་རྟ་རྒྱུག་བཏང་ནི་འདི་ད་ནཱ་དེ་སྦེ་མནོ་བསམ་བཏང་སྦེ་བརྟག་ཞིབ་དཔྱད་བལྟ་བ་ཅིན་ཏེ་དེ་སྦེ་འདུག་ཟེར་སླབ་མས་ལགས། ག་ར་རྟེན་འབྲེལ་གཅིག་ཁར་འཛོམས་ད་ལུ་ཟེར་བའི་གི་ལོ་རྒྱུས་ཅིག་སླབ་ནི་ཨིན་པས། དཔེ་བཞག་པ་ཅིན་ཟེར་སླབ་མས་ལགས། དགུང་ལས་ཤར་བའི་གི་ཁྲི་གདུགས་ཉི་མའི་འོད་ཟེར་འདི་གིས་གཅིག། ད་དེ་ལས་ས་གཞི་ལུ་དྲོད་གཤེར་དུ་འཛོམས་མི་འདི་ཚུ་གིས་གཉིས། དེ་ལས་ནམ་མཁའ་ལས་ཆརཔ་འདི་ཚུ་འབབ་མི་འདི་གིས་གསུམ། དེ་ལས་ཏེ་གཡུ་འབྲུག་སྔོན་མོའི་གི་སྐད་འདི་ཚུ་རྐྱབ་མི་འདི་གིས་བཞི། ཨ་ནི་འདི་ཚུ་ག་ར་ཚང་མའི་སྒང་ལས་ས་གཞི་ནང་ལས་ཧོ་ལོག་མེ་ཏོག་འདི་ཚུ་ཤར། དེ་ལས་ཏེ་རྩྭ་འདི་ཚུ་ཧོ་ལོག་སྟེ་གི་སྦེ་ད་ཨ་ནི་སྦེ་འཛོམས་འོང་མི་སྒང་ལས་གནམ་དབྱར་བྱཱར་གྱི་དུས་ཚོད་བསམ་པའི་ག་ཅི་ཏེ་བྱཱར་ཆི་ཆི་མཛེས་ཏོག་ཏོ་སྦེ་བྱུངམ་ཨིན་ཟེར་སླབ་མས། དཔེ་ཨ་ནི་བཟུམ་སྦེ་ད་ལྷ་ཡི་ལུང་བསྟན་བྱུང་མི་འདི་གིས་གཅིག། དེ་ལས་འདི་ཁར་ལུ་ལྷ་ཡི་ལུང་བསྟན་ལྟར་དུ་སྟག་རོང་དཔོན་གྱི་ཁྲོ་ཐུང་གིས་དེ་གི་འགྱོ་འགོ་བརྩམས་ཏེ་གི་སྦེ་གཏམ་གྱི་ལོ་རྒྱུས་ཀྱི་འགྱོ་འགོ་བརྩམས་འོང་མི་འདི་གིས་གཉིས། དེ་ལས་གཏམ་གྱི་འཇུ་ཐག་དེ་ལས་ཏེ་ཐག་བཅད་སྤྱི་དཔོན་གྱིས་བཅད་མི་འདི་གིས་གསུམ། དེ་ལས་བར་ན་ཀོ་ལ་ཕ་ལུ་དེ་ལས་ཏེ་ཀླུ་གི་བཅུད་བཟུམ་ཅིག་རྒྱ་ཚ་ཞལ་དཀར་གྱིས་བཟུང་མི་འདི་གིས་བཞི། ད་ཨ་ནི་ཆ་ཁྱབ་འདི་གླིང་དཀར་སྟོད་ལུ་རྟ་རྒྱུག་བཏང་ནི་འདི་ལུ་བརྟེན་ཏེ་འཛོམས་ཏེ་གི་སྦེ་ཏེ་འོང་མི་སྒང་ལས་ད་འབདན་ང་བཅས་གླིང་དཀར་སྟོད་ལུ་སྐྱིད་པའི་གི་ཉིམ་ཤར་ནི་གི་སྣ་འདི་ཏེ་འདྲེན་དོ་བཟུམ་ཅིག་ཨིན་པས་ཟེར། ད་ད་རེས་ཏེ་ངེ་གི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ར་ད་རྟ་རྒྱུག་བཏང་ནི་གི་བློ་འདི་གི་གྲོས་ཐག་འདི་ད་ཅི་ཡར་ལས་བཅད་དོ་བཟུམ་ད་རྒྱལ་ན་དོན་དག་འདི་གླིང་དཀར་སྟོད་ཀྱི་དོན་དག་ལུ་སྦེ་རྟ་རྒྱུག་འདི་རྒྱ་དང་རྒྱ་ནག་གི་ས་མཚམས་ནང་ལུ་བཏང་མི་ལོ་ཟེར། གནམ་དང་ས་གི་སྦུག་ན་ལུ་རྟ་རྒྱུག་བཏང་མི་ལོ་ཟེར་མི་ཚུ་རྒྱུ་རོགས་ཀྱི་ལོ་རྒྱུས་ཨིན་པས་ཟེར། ད་དེ་ཚུ་ཕར་བཞག་ཞིནམ་ལས་དཔའ་བོ་རྒྱ་ཚ་ཞལ་དཀར་གྱིས་ཐག་བཅད་དོ་བཟུམ་སྦེ་ད་མགུ་འདི་དེ་ལས་ཏེ་མགུ་ར་ཟེར་མི་འདི་ཨ་ནི་ཡར་རྫ་རོང་ཨ་ནི་ཚུན་ཚོད་ཏེ་མཇུག་འདི་མར་ཨ་བི་དི་ཟེར་ས་གོ་ཅིག་ཡོད་དོ་མས། ཨ་ནཱ་ལས་མཇུག་བསྡུ་ནི་སྦེ་ཏེ་འབད་ནི་ཨིན་ཟེར། ད་ཐག་ཨ་ནི་ཁར་ར་བཅདཔ་ཨིན་གོ་ཟེར། ད་དེ་ལས་ཏེ་བསང་མཆོད་འདི་ཏེ་བསང་མཆོད་འདི་དེ་ལུ་བར་ཆད་མི་འབྱུང་ནི་གི་བསང་གི་མཆོད་པ་བཟུམ་ལྷ་བསང་འདི་ཚུ་བཟུམ་འདི་ལྷ་སྡེ་སྒོ་ཟེར་མི་ས་གོ་ནང་ལས་འབད་ནི་སྦེ། ལྟདམོ་འདི་ཚུ་བཏང་སྦེ་རྟ་རྒྱུག་བཏང་ས་ལྟདམོ་བཏང་མི་འདི་ཚུ་ཀླུ་སྡེ་སྒོ་ཟེར་མི་འདི་ཁ་ལས་སྦེ་བཏང་ནི་སྦེ། ད་ཨ་ནི་སྦེ་ག་ར་ད་ཨ་ནི་སྦེ་འཛོམས་ནི་ཨིན་ཟེར། ད་དེ་འབད་ནི་འདི་གིས་ཏེ་རྟ་རྒྱུག་ཏེ་བཏང་ནི་གི་དུས་ཚོད་འདི་ནང་ལུ་ཏེ་རང་རང་སོ་སོ་གི་རྟ་ལུ་ཏེ་མཛེས་པའི་གི་རྒྱན་ཆ་ག་ཅི་བཏགས་ནི་ཡོད་རུང་བཏགས་འོང་པ་ཤོག་ཟེར། རྟ་འདི་ཚུ་ཡང་རྟ་ལུ་བཏགས་ཤིག་བཏགས་ད་ཆོག་ཟེར་སླབ་མས། ཨིན་རུང་ར་སྟེང་ལུ་བཞོན་མི་གི་མི་འདི་ལུ་ད་རེས་རྟ་རྒྱུག་བཏང་ནི་ཨིན། ང་བཅས་དམག་རྐྱབ་ནི་མེད། དེ་ལས་རང་རང་སོ་སོ་གི་རྒྱན་ཆ་བཏགས་ངོམ་སྟོན་པའི་གི་དུས་ཚོད་མེད། དེ་འབད་ནི་འདི་གིས་ད་གླིང་ཆེ་རྒྱུད་འབྲིང་རྒྱུད་དེ་ལས་ཏེ་གླིང་ཆེ་རྒྱུད་འབྲིང་རྒྱུད་དེ་ལས་ཆུང་རྒྱུད་ཨ་ནི་གསུམ་འདི་གི་སྡེ་ཚན་ག་ཏེ་ཨིན་ན་ཏེ་ངོ་ཤེས་ནི་གི་དོན་དག་ལུ་ཁ་བརྡ་རེ་རེ་བཏང་ནི་ཨིན། དེ་མེན་མི་གི་སྟེང་ལུ་བཞོན་མི་གི་མི་ལུ་དེ་ལས་ཏེ་རྒྱན་ཆ་ཡང་བཏགས་ད་མི་ཆོག་ཟེར། དེ་ལས་ཏེ་གོ་མཚོན་འདི་ཚུ་ཡང་བཏགས་ད་མི་ཆོག་ཟེར་ཏེ་ཨ་ནི་སྦེ་སླབ་ཨིན་ཟེར་མས། ད་ངོ་ཤེས་ནི་གི་དོན་དག་ལུ་གླིང་ཆེ་རྒྱུད་ལས་འོང་མི་གི་དཔའ་རྟུལ་རྟ་རྒྱུག་བཏང་མི་ཆ་ཁྱབ་ཀྱིས་སྤྱིར་བཏང་གི་རང་རང་སོ་སོ་གི་ དེ་ལས་ཏེ་གོ་ལ་འདི་གྱོན་མི་ཁར་ལུ་ཁྱེད་གླིང་ཆོས་ཀྱི་ཆ་ཁྱབ་བར་སྙིང་ལས་ཆེ་ཆེ་བའི་གི་བུ་འབད་ནི་འདི་གིས་ཁྱེད་ཀྱི་གཟུགས་ཁར་ལུ་དར་སེརཔོ་རེ་བཏགས་ཤོག་ཟེར། ཁ་ད་དར་སེརཔོ་རེ་བཏགས་ཟེར། ད་དེ་ལས་རང་གི་མགུ་ཏོ་ཁར་ལུ་མཐོ་མཐོ་བའི་གི་ཞྭམོ་བཙུགས་ནི་ཡོད་དོ་མས། ཨ་ནི་ཞྭམོ་འདི་བཙུགས། ཞྭམོ་འདི་ཁར་ལུ་ཏེ་བྱི་རུ་གི་ཏོག་གིས་ཏེ་བཙུགས་སྦེ་ཤོག་ཟེར། གཞན་ག་ནི་རྒྱན་ཆ་བཏགས་ད་མི་ཆོག་ཟེར། དེ་བཟུམ་སྦེ་གླིང་འབྲིང་གི་འདི་ཚུ་དཀར་པོ་ལྷ་ལས་ཆེ་ཆེ་ཨིན། དེ་འབད་ནི་འདི་གིས་ཁྱེད་ཀྱི་ངོ་རྟགས་བཟུམ་སྦེ་དེ་ལས་ཏེ་དར་དཀརཔོ་རེ་ཏེ་བཏགས་ཤོག་ཟེར། ད་ཞྭམོ་རང་གི་ཐོབ་ཐང་དང་བསྟུན་ཏེ་སྦེ་ཞྭམོ་བཙུགས། ཞྭམོ་གི་མགུ་ཏོ་ཁ་གི་ཏོག་འདི་ཏེ་ར་གི་ཏོག་འདི་བཙུགས་སྦེ་ཤོག་ཟེར། དེ་ལས་ཆུང་རྒྱུད་འདི་ཚུ་སྔོན་པོ་ཡར་ཀླུ་ལས་སྦེ་ཡར་ཆད་འོང་པས། དེ་འབད་ནི་འདི་གིས་ངོ་རྟགས་ཀྱི་དར་འདི་དར་ཧོནམ་འདི་ད་ཨ་ནི་སྦེ་བཏགས་སྦེ་ཤོག་ཟེར། ད་དེ་ལས་ཁྱོད་རའི་གི་མགུ་ཏོ་ཁ་གི་རང་རང་སོ་སོ་གི་ཐོབ་ཐོབ་སྦེ་ཞྭམོ་བཙུགས། དེ་ལས་ཞྭམོ་འདི་གི་མགུ་ཏོ་ཁ་གི་ཏོག་འདི་ནོར་བུ་བཻ་ཌཱུརྱ་གི་ཏོག་ཧོནམ་བཙུགས་སྦེ་ད་ཨ་ནི་སྦེ་འོང་ནི་མ་གཏོགས་ཅིག་ལུ་གཞན་རྟ་རྒྱུག་བཏང་མི་གི་ཉིནམ་འདི་ལུ་གླིང་གི་དཔའ་བརྟུལ་ག་དང་ག་ཨིན་ཟེར་ཅི་རུང་ར་ད་རིས་ང་བཅས་རྒྱན་ཆ་ངོམ་སྟོན་སའི་གི་ས་གོ་ནང་མེན། ལྟདམོ་སྟོན་སའི་གི་ས་གོ་ནང་མེན། དེ་འབད་ནི་འདི་གིས་རིན་པོ་ཆེ་གི་རྒྱན་ཆ་དར་དང་གོས་ཀྱི་གོ་འདི་ཚུ་རྩ་དང་སྤུ་ལས་ར་ངོམ་སྟོན་ཏེ་གི་སྦེ་གྱོན་འོང་ཐབས་མི་ཆོག་ཟེར། དེ་བཟུམ་སྦེ་ང་བཅས་དམག་རྐྱབ་པར་འགྱོ་ནི་མེན། དེ་འབད་ནི་འདི་གིས་རྟ་རྒྱུག་བཏང་སའི་ས་གོ་ནང་ལུ་དེ་ལས་མཚོན་ཆ་གི་རིགས་གོ་ཁྲབ་དང་གོ་མཚོན་འདི་ཚུ་རྩ་དང་སྤུ་ལས་ར་ད་ཨ་ནི་སྦེ་གྱོན་འོང་ཐབས་མི་ཆོག་ཟེར། གོ་མཚོན་འདི་ཚུ་འབག་འོང་ཐབས་མི་ཆོག་ཟེར། ག་དེམ་ཅིག་སྦེ་ཨ་ནི་སྦེ་ཁྲིམས་བཅའ་མི་འདི་ལུ་ཉན་མི་བཏུབ་པར་གཟུགས་ཁར་འབད་ཟེར་ཅི་རུང་ར་དར་དང་གོས་ཆེན་གྱི་གོ་ལ་ཏེ་རྒྱན་ཆ་འདི་ཚུ་ཡང་བཏགས། དེ་ལས་དམིགས་བསལ་སྦེ་ར་མཚོན་ཆ་གི་རིགས་གོ་ཁྲབ་དང་གོ་མཚོན་གྱི་རིགས་འདི་ཚུ་ཨ་ནི་སྦེ་འབག་འོང་པ་ཅིན་འབདན་ཐད་རི་བ་རི་ར་ཨ་ནི་མི་འདི་རྟ་རྒྱུག་བཏང་མི་གི་གྲལ་ཁར་ལུ་བཅའ་མར་གཏོགས་མ་ཆོག་པའི་གི་ཁར་བཏོན་བཏང་མི་ཁར་ལུ་ཁྲིམས་ཁར་ལུ་བཀལ་ནི་ཨིན་སྨ་རེ་ཟེར། མི་འདི་ཁྲིམས་བཏང་ནི་ཨིན་གོ་ཟེར། ད་དེ་ལས་ཏེ་དེ་འབད་ནི་འདི་གིས་ད་ཁྱེད་ཆ་ཁྱབ་ཀྱིས་གཡུ་བྱུ་རུ་མུ་ཏིག་ལ་སོགས་པའི་གི་རྒྱན་ཆ་དར་དང་གོས་ཆེན་ལ་སོགས་པའི་གི་གོ་ལ་མཚོན་ཆ་དང་མདུང་ལ་སོགས་པ་འདི་ཚུ་ག་ར་དེ་ལས་བཞག་དགོ་སྨ་རེ་ཟེར་སེམས་ཁར་བསྐྱེད་དེ་གི་སྦེ་ད་ཇོ་རུ་འདི་རྟ་རྒྱུག་ང་བཅས་རྟ་རྒྱུག་བཏང་ནི་གི་གྲངས་སུ་བཙུགས་ནི་མི་བཙུགས་ནི་ཟེར་མི་གསུང་གྲོས་ཐོན་ཡོདཔ་སྨོ་ལགས། ད་ཁོ་གིས་ཐག་བཅདཔ་མས། ད་གླིང་གི་ཇོ་རུ་འདི་ང་བཅས་གླིང་གི་མི་གི་རྒྱུད་པ་འབད་ནི་འདི་གིས་ཁོ་ཡང་ཨིན་ཅི་མིན་ཅི་གླིང་གི་དཔའ་བརྟུལ་ཆ་ཁྱབ་གྲངས་སུ་བཙུགས་ཏེ་གི་སྦེ་ཁོ་ཡང་རྟ་རྒྱུག་བཏང་མི་གི་གྲངས་སུ་བཙུགས་ནི་ཨིན་པས། དེ་ལས་ཏེ་ཐག་ཆོདཔ་ཨིན་ཟེར། ད་ཏེ་ཁོ་གི་སྡེ་ཚན་འདི་ག་ཅི་གི་གྲངས་སུ་བཙུགས་ཏེ་གི་སྦེ་ཁོ་རྟ་རྒྱུག་བཏང་བཅུག་ནི་སྨོ། རྟ་རྒྱུག་བཏང་བཅུག་ནི་སྨོ་ཟེར་བ་ཅིན་ཁོ་རའི་གི་རྒྱུད་པ་འདི་གླིང་ཆུང་རྒྱུད་ཀྱི་གྲངས་སུ་ཨིན་པས། དེ་འབད་ནི་འདི་གིས་སྡེ་ཚན་ནི་ཨ་ནི་ཆུང་རྒྱུད་ཀྱི་གྲངས་སུ་བཙུགས་ཟེར། དེ་ལས་ཁོ་ག་ཏེ་ཡོད་པའི་ག་ཡང་ང་བཅས་ཀྱིས་མི་ཤེས། དེ་ལས་ཨ་ནི་ཁོ་གདན་ག་ཏེ་ལས་གདན་དྲངས་ནི་ཨིན་རུང་ག་ཏེ་ལས་འཚོལ་ནི་ཨིན་རུང་ཨ་ནི་ཁྱོད་ར་གླིང་ཆུང་རྒྱུད་ཀྱི་སྡེ་ཚན་འདི་ཚུ་གིས་འགོ་འདྲེན་འཐབ་སྟེ་གི་སྦེ་འབད་དགོ་སྨ་རེ་ཟེར། ད་དེ་ལས་འདི་ནང་ལུ་འཛོམས་ཞིནམ་ལས་རྒྱལ་ཁ་ག་གིས་ཐོབ་ཅི་ག་གུ་གིས་ཐོབ་ཅི་ག་འདི་གཅིག་རང་གི་ཚེ་ཧེ་མ་གི་སྔོན་གྱི་ལས་དང་འཁྲིལ་དགོ་ཟེར། གཅིག་འདི་ཕོ་རང་གི་འཇོན་ཐབས་དང་འཁྲིལ་དགོ་སྨ་རེ་ཟེར། གཅིག་འདི་རང་གི་རྟ་གི་མགྱོགས་ལྷད་དང་འཁྲིལ་དགོ་ཟེར། ད་ཨ་ནི་ཁྱོད་ར་ཆ་ཁྱབ་ཀྱིས་མནོ་བསམ་བཏང་དགོ་ཟེར། ད་གླིང་དཀར་སྟོད་ཀྱི་རྟ་རྒྱུག་འདི་དེ་ལས་ཏེ་ཡ་མཚན་ཆེ་ག་མི་ཆེ་ཁྲོམ་ཐོག་ཆོད་ག་མི་ཆོད་འདི་དེ་ལས་ཏེ་མིག་ཏོ་གི་རྟ་རྣམ་ཅོ་གིས་ཏེ་ཉན་ན་ར་ཨིན་ཟེར། ཁོ་གིས་ཨ་ནི་སྦེ་ཏེ་སླབ་ཨིན་མས་ལགས། ད་ང་བཅས་ར་སླབ་ནི་ཡོད་ཟེར་སླབ་མས་ལགས། ང་བཅས་ཀྱི་གདོང་ཁ་ནང་སླབ་ནི་ཡོད་སྨོ་ལགས། དེ་ལས་ག་ཅི་ལོ་ཐོབ་ཚད་སོ་འདི་མེད་པ་གིས་ཐོབ། དེ་ལས་བསགས་ཚད་བསོད་ནམས་ཅན་གྱིས་བསགས་ཟེར། ནོར་བུ་འདི་ཐོབ་ནི་འདི་མི་སོ་འདི་བསོད་ནམས་མེད་མི་འདི་ཚུ་གིས་ཐོབ་ཨིན་ཟེར་མས། ནཱ་ཏེ་ར་ནོར་བུ་འདི་གཡོག་བཀོལ་བྱིན་རླབས་ཞུགས་ལོངས་སྤྱོད་ར་མེད་ངང་ལས་སོ་འདི་བསོད་ནམས་ཡོད་མི་འདི་ཚུ་ལག་པར་ལྷོད་པས་ཟེར། དཔེ་ཨ་ནི་བཟུམ་སྦེ་དམ་ཆོས་རྒྱ་གར་གྱི་ཡུལ་ལས་དར་འོང་མི་ཟེར་སླབ་མས། དམ་ཆོས་དར་སའི་གི་ས་གོ་འདི་འདི་ག་བོད་ཀྱི་ལོ་རྒྱུས་མས་སྨོ། བོད་ཁ་བ་ཅན་གྱི་ས་གོ་ནང་ཨིན་ཟེར་སླབ་མས། ད་ཨ་ནི་གི་དེ་ལས་ཏེ་དམ་ཆོས་རྒྱ་གར་ལས་དར་ས་ཅི་རུང་ར་གདུལ་བྱ་འདི་བོད་ལུ་ཡོད་ཟེར་ཅི་རུང་ར་དམ་ཆོས་བོད་ལུ་སྤྱན་དྲངས་མི་གི་ལྷ་དང་བླ་མའི་གི་སྙན་ལས་སྙན་ཞལ་ལས་ཞལ་ཏེ་བརྒྱུད་དེ་གི་སྦེ་མ་འོང་པ་ཅིན་བོད་རྒྱལ་ཁབ་འདི་ནང་ལུ་དེ་ལས་ཏེ་གདུལ་བྱ་གི་ཞིང་འདི་སྟོང་པ་སྦེ་ར་ལུས་འོང་ཟེར་སླབ་མས། ད་དཔེ་ཨིན་མས་ལགས་ཨ་ནི་ཚུ། དེ་བཟུམ་སྦེ་ནམ་མཁའ་ལས་བབས་པའི་གི་ཆརཔ་འདི་འོག་ཀླུ་ཆ་ཁྱབ་ལུ་དེ་ལས་ཏེ་དབང་ཚད་ཡོད་ཟེར་སླབ་མས་ལགས། ད་དེ་ལས་ཏེ་ཆརཔ་འདི་བབས་བཟུམ་ཅིག་འབད་བ་ཅིན་ས་ཁ་ལུ་བཏབ་པའི་གི་ལོ་ཏོག་ཞིང་འདི་ཚུ་ལུ་ཕན་ཐོགས་ཟེར་སླབ་པས། དེ་འབདཝ་ད་ལུ་ཆརཔ་ཀླུ་ལུ་དབང་ཚད་ཡོད། ས་ཁ་གི་ལོ་ཏོག་ལུ་ཕན་ཐོགས་ཟེར་ཅི་རུང་ར་ནམ་མཁའ་སྟོང་པའི་གི་སྦུག་ལུ་ཆརཔ་རྐྱབ་ནི་གི་དོན་དུ་ལུ་སྤྲིན་འདི་ཚུ་འཁྲིགས། ས་སྨུག་འདི་ཚུ་མ་སྤུ་བ་ཅིན་ཆརཔ་གི་སྣ་འདི་སྤྲིན་གྱིས་མ་འདྲེན་པ་ཅིན་དེ་ལས་ཏེ་ས་ཁ་ལུ་ས་གཞི་ཡོད་རུང་དེ་ལས་ཏེ་སོན་བཏབ་རུང་ཏེ་དོན་དག་ག་ནི་མེད་ཟེར། ད་ཨ་ནི་བཟུམ་སྦེ་རྟ་རྒྱུག་པའི་གི་གྲགས་པ་འདི་གཏམ་སྙན་གྲགས་འདི་གླིང་འདི་ཚུ་ལུ་འདུག་ཟེར་སླབ་མས། ཡོདཔ་ད་ལུ་ཡོད་པ་མི་བཏུབ་ཟེར་སླབ་མས། ཨ་ནི་རྟ་རྒྱུག་པའི་གི་རྒྱུག་ལུགས་རྟ་རྒྱུག་བཏང་མི་གི་བཏང་ལུགས་འདི་དེ་ལས་ཏེ་འཛམ་བུ་གླིང་ནང་ལུ་གྲགས་དགོ་པ་ཅིན་སྙན་གྲགས་ཁྱབ་དགོ་པ་ཅིན་ཨ་ནི་ཁྱོད་ར་གླིང་ཆ་ཁྱབ་ཀྱིས་རྟ་རྒྱུག་བཏང་ཐངས་འདི་ལུ་རག་ལས་པས་སྨ་རེ་ཟེར་ཨིན་པས་ལགས། ད་བློ་མང་དགོཔ་མིན་འདུག་ཟེར་མས། ད་ཁ་གིས་སླབ་སྟེ་ར་སྡོད་པ་མི་བཏུབ་པས་ཟེར་སླབ་མས། ད་གླིང་གི་ས་སོ་ཡོད་ག་མེད་ག་རྟ་རྒྱུག་ག་དེ་སྦེ་ཨིན་ན་འདི་ད་ཞེན་རང་ཏེ་རྐྱབ་སྟེ་སྡོདཔ་ཨིན་ན་ངོ་མ་ར་ཁ་གིས་སླབ་སོ་གིས་ཐིམ་སྦེ་འབད་ཚུགསཔ་ཡོདཔ་ཨིན་ན་འདི་ད་བལྟ་ནི་གི་དུས་ཚོད་ཁར་རན་ཅི་ཟེར་ཨིན་པས། ད་རྟ་རྒྱུག་འདི་ནམ་བཏང་ནི་ཨིན་མོ་ཟེར་བ་ཅིན་ད་འབདན་ཐག་བཅད་པས་སྨ་རེ་ཟེར་སླབ་མས། ད་ལྟོ་དགུན་སྦེ་སྡོད་ནུག་པ་ཏེ་སྨོ་ཁོང་ལུ། ད་དགུན་ཐལ་ཏེ་གི་སྦེ་ནངས་པ་གནངས་ཚེ་ས་ག་ཟླཝ་ཟེར་ཟླཝ་བཞི་པ་འདི་མས་སྨོ་ཤ་ལགས། ཨ་ནི་ས་ག་ཟླ་བའི་གི་ཟླཝ་བཞི་པའི་གི་ཡར་ཚེས་ཚེས་15ལུ་ད་ཨ་ནི་ནང་ལུ་དེ་ལས་ཏེ་དུས་ཆེན་འདི་ལུ་རྟ་རྒྱུག་འདི་ཨ་ནི་ཁར་བཏང་ནི་ཨིན་སྨ་རེ་ཟེར། ད་ཨ་ནི་ཚུན་ཚོད་ཀྱི་ནང་ན་ལུ་ཟླཝ་བཞི་འདི་རྟ་རྒྱུག་ཕར་ཕུད་བཏང་མི་ཨིན་ཟེར། ད་རེས་རྟ་རྒྱུག་མི་བཏང་། ཟླཝ་བཞི་པ་ས་ག་ཟླ་བའི་གི་ཡར་ཚེས་འདི་ལུ་རྟ་རྒྱུག་བཏང་ནི་ཨིན་ཟེར་ཚེས་15ལུ། ཨ་ནི་ཚུན་ཚོད་ཀྱི་བར་ན་ཀོ་ལུ་རང་རང་སོ་སོ་ག་ཅི་གི་སྦྱང་བ་འབད་ནི་ཡོད་རུང་རྟ་གསོ་ནི་ཡོད་རུང་ཅིག་ག་ར་གྲ་སྒྲིག་རྐྱབ་ཟེར། ད་ཟླཝ་བཞི་པའི་གི་ས་ག་ཟླ་བའི་གི་ཚེས་13ལུ་ད་ཨ་ནི་ས་གོ་རྨ་གུ་ར་ཟེར་མི་གི་ཨ་ནི་གི་རྫ་གི་གཡོན་གྱི་ཁ་ཐུག་ལུ་ཐང་ཡོད་དོ་མས། ཨ་ནི་ནང་ལུ་ས་གཞི་གུ་ཡངས་ཏོག་ཏོ་བདེ་ཏོག་ཏོ་སྦེ་ཡོད་ཟེར་མས། སྨོན་ལམ་བཏབ་པའི་གི་ས་ཆ་ཅིག་ར་ཨིན། ཨ་ནི་ནང་ལུ་དེ་ལས་ཏེ་སྤྱིར་བཏང་གི་དེ་ལས་ཏེ་ལས་གུར་ཟེར་དང་པ་ར་སྤྱི་ལུ་དབང་ཡིན་གྱི་དེ་ལས་ཏེ་གུར་འདི་ཚུ་སྤུབ། དེ་ལས་ཏེ་རང་རང་སོ་སོ་གི་ས་གོ་འདི་ཚུ་རང་གིས་བཟུང་སྡོད་ནི་ཨིན་ཟེར། ད་ཨ་ནི་གི་སྦུག་ལུ་ར་དེ་ལས་ཏེ་ལས་གུར་དཀར་མོ་སྟོང་ཤོང་ཟེར་མི་འདི་གླིང་སྤྱི་ལ་དབང་ཡིན་གྱི་གུར་འདི་སྤུབ་ནི་ཨིན་ཟེར། ད་ཨ་ནི་གི་གུར་འདི་གི་སྦུག་ལུ་ད་ལྟོ་ང་བཅས་རྒྱལཔོ་འདི་མེད། ག་རྒྱལཔོ་རྒྱལ་མི་འདི་གིས་རྒྱལཔོ་འབད་ནི་གི་དོན་དག་ལུ་ཨ་ནི་རྒྱལ་པོའི་གི་གསེར་ཁྲི་འདི་ཁམས་གསུམ་ཟིལ་གནོན་འདི་ཨ་ནི་ལུ་གསེར་ཁྲི་འདི་ཨ་ནི་གི་གུར་འདི་གི་སྦུག་ལུ་རྐྱབ་ནི་ཨིན་ཟེར། གསེར་ཁྲི་སྟོངམ་སྦེ། ད་དེ་ལུ་ཏེ་གསེར་ཁྲི་འདི་གི་རྒྱན་ཆ་དར་གོས་ཆེན་གདུགས་རིན་པོ་ཆེ་རྣམ་པ་སྣ་ཚོགས་ཀྱིས་དེ་ལས་ཏེ་བརྒྱན་ཏེ་གི་སྦེ་བཞག་ནི་ཨིན་ཟེར། ད་དེ་གི་ཟུར་ཁ་ལས་མར་ལུ་ཁྲིམས་ཀྱི་རྔ་གསེར་འོད་ལྡན་ཟེར་མི་འདི་གིས་གཅིག། ཁྲིམས་ཀྱི་དུང་དཀར་མོ་རྒྱང་གྲགས་ཟེར་མི་འདི་གིས་གཉིས། ཁྲིམས་ཀྱི་སིལ་སྙན་ཉི་མ་འབྲུག་སྒྲ་ཟེར་མི་འདི་ཨ་ནི་གསུམ་འདི་ཏེ་ཨ་ནི་གསེར་ཁྲི་རིན་པོ་ཆེའི་ཁྲི་གི་རྒྱན་ཆ་སྦེ་ཏེ་ལོགས་གཅིག་གི་ཁ་ཐུག་ལས་མར་བཏགས་ནི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ལོགས་གཅིག་གི་ཁ་ཐུག་ལས་མར་ལུ་གླིང་གི་ནང་རྟེན་ཨིན་པས། ལྷ་ཆེན་ཚངས་པའི་སྟོན་དུས་ཟེར་མི་འདི་ད་ཨ་ནི་འདི་ག་ལུ་ཡོདཔ་སྨོ་ཟེརཝ་ད་ལུ་ལྷ་ཆེན་ཚངས་པའི་གི་སྟོན་དུས་འདི་གླིང་ཆུང་གི་ཡབ་སྲས་གླིང་གི་ཕྱག་ལུ་ཡོད་ཟེར་ཨིན་པས་ལགས། ད་ཨ་ནི་འདི་གཉན་སྟག་ཡོད་ཟེར། ད་དེ་ལས་བར་གྱི་གཉན་སྟག་དགྲ་ལྷ་གི་སྟོན་དུས་འདི་ཁོ་སྲས་ཀྱི་སྟོན་དུས་འདི་སྟག་རོང་ཁྲོ་ཐུང་གི་ཕྱག་ལུ་ཡོདཔ་ཨིན་ཟེར་མས། ཨ་ཁྲོ་འདི་ད་ཨ་ནི་ཡོད་ཟེར། དེ་ལས་གནོད་སྦྱིན་ནོར་ལྷ་ཡི་དར་མདུང་ཟེར་མི་འདི་སེང་ལྕམ་གྱི་ཡབ་འདི་མས་ལགས། ཨ་ནི་ལྕང་ལོ་སྟོན་པ་རྒྱལ་མཚན་གྱི་ཕྱག་ན་ཡོད་ཟེར་མས། ད་ཨ་ནི་སྟོན་མདུང་གསུམ་འདི་ང་བཅས་འབད་བ་ཅིན་བཙན་དར་ཟེར་མི་འདི་ཨིན་པས་ལགས། ད་རེས་ནངས་པ་ང་བཅས་ར་གི་རྫོང་ཁ་ནང་བཟུམ་ཅིག་འབད་བ་ཅིན་དགེ་བསྙེན་གྱི་བཙན་དར། དེ་ལས་ཨ་ནི་གི་བཙན་དར་ཟེར་རང་རང་སོ་སོ་གི་དཔེར་ན་ཧོར་སྒྲོམ་ཆེན་ཁར་འབག་འོང་སྟེ་འདུག་པ་སྨོ་ལགས། ཨ་ནི་བཟུམ་འདི་ཨིན་པས་ལགས། ད་ཨ་ནི་གསུམ་འདི་གིས་གཙོས་པའི་གི་དེ་ལས་ཏེ་གླིང་ལུ་དགྲ་ལྷ་ཁོ་སྲས་ཀྱི་བསྟན་དར་13ཟེར་ཡོད་དོ་མས། ཨ་ནི་འདི་ཚུ་ག་ར་དེ་ཚེ་ཉིནམ་འདི་ལུ་འབག་འོང་དགོ་ཟེར། འབག་འོང་ཞིནམ་ལས་ད་ཨ་ནི་བསྟན་དར་13འདི་ཁྲི་གི་གཡས་ཀྱི་ཁ་ཐུག་ལས་མར་ལུ་བཞག་ནི་ཟེར་མས། གྱལ་སྒྲིག་སྟེ། ཏེ་དགྲ་ལྷ་ཝེར་མ་ཁོ་ཡི་གི་མཁར་རྫོང་ཟེར་མི་འདི་ཨ་ནི་གི་ག་ཅི་ལོ་དགྲ་ལྷ་ཁོ་སྲས་ཀྱི་རྟེན་སྦེ་ང་བཅས་ནཱ་འབད་རུང་དེ་ལས་བཙན་དར་ཟེར་མི་འདི་ག་ལུ་རང་རང་སོ་སོ་གི་གཡུས་ཁ་གི་གནས་བདག་གཞི་བདག་ཁོ་སྲས་ཀྱི་བཙན་དར་ཨིནམ་ཏེ་སྨོ་ལགས། ཨ་ནི་སྦེ་བཙུགས་དགོ་ཟེར། ད་དེ་ལས་ཏེ་མ་གཅིག་གྲུབ་པའི་རྒྱལ་མོའི་གི་ཚེ་མདའ་འདི་ཨ་ཁུ་སྤྱི་དཔོན་གྱི་གཡང་གི་རྟེན་གྱི་ནང་ན་ཡོད་ཟེར། དེ་ལས་ཆོས་སྐྱོང་ཁོ་རའི་ཆོས་སྐྱོང་ཡེ་ཤེས་མགོན་པོ་གི་ཁོ་རའི་གི་དེ་ལས་ཨ་ནི་ལྷ་མདའ་འདི་དགའ་བདེ་ཆོས་སྐྱོང་བེར་ནག་གི་ དེ་ལས་ཏེ་མཛོད་ནང་ལུ་ཡོད་ཟེར། དེ་ལས་ཤུགས་རྒན་དགྲ་ལྷ་གསེར་སྡོང་ཟེར་མི་འདི་ཚ་ཞང་འདན་མ་བྱང་ཁྲ་གི་ཏེ་ས་གོ་ནང་ཡོད་ཟེར། ད་ཨ་ནི་གསུམ་གྱིས་གཙོས་པའི་གི་དེ་ལས་ཏེ་བསྟན་དར་ལྷ་དར་13ཟེར་ཡོད་དོ་མས། ཨ་ནི་འདི་ཚུ་ཁྲི་འདི་གི་གཡོན་གྱི་ཁ་ཐུག་ལས་མར་ལུ་བཙུགས་ནི་ཨིན་ཟེར། ད་འདི་ཚུ་ཏེ་དགྲ་ལྷ་བདུད་ཡི་རྟེན་རྫས་དང་མཁའ་འགྲོ་ཆགས་པའི་གི་བླ་རྡོ་སྦེ་ད་ཨ་ནི་སྦེ་བཙུགས་ནི་ཨིན་ཟེར་མས། མཁའ་འགྲོ་མ་འདི་ཚུ་ངམ་ངམ་ཤུགས་ཀྱིས་ཁོ་གིས་བསྟན་དོ་སྦེ། ད་ཨ་ནི་འདི་ཚུ་ཨ་ནི་སྦེ་ཁྲི་འདི་སྟོངམ་སྦེ་བཞག། ཏེ་གཡས་ལས་མར་བཙན་དར་འདི་ཚུ་སྒྲིག། གཡོན་ལས་མར་ལུ་མདའ་དར་འདི་ཚུ་སྒྲིག་སྦེ་ཞིནམ་དེ་ལས་ད་གསེར་ཁྲི་འདི་ཏེ་བར་ན་གུ་ལུ་གཟི་བརྗིད་ཆེ་ཏོག་ཏོ་བཞག་ནི་ཟེར་མས། ད་ཨ་ནི་འདི་ལོ་རྒྱལ་ཁབ་ག་གིས་ཐོབ་རུང་ཐོབ་གུ་གིས་ཐོབ་རུང་ཐོབ་རང་རང་སོ་སོ་གི་ཧེ་མ་གི་ས་གོ་ནང་ཡོད་མི་གི་བཙན་དར་འདི་དང་རང་རང་སོ་སོ་གི་ས་གོ་ནང་ཡོད་མི་གི་བསྟན་དར་ཆ་ཁྱབ་འདི་ལོ་རང་རང་སོ་སོ་ལུ་ཐོབ་ཟེར། ད་རེས་ཚར་གཅིག་འདི་ནང་ལུ་རྟེན་འབྲེལ་གྱི་ཆེ་བ་སྦེ་དགྲ་ལྷ་ཁོག་སྲི་དང་མཁའ་འགྲོ་མ་བདུད་ཡི་གི་རྟེན་རྫས་སྦེ་འབག་ཤོག། ལོ་རྒྱལ་ཁབ་ག་གིས་ཐོབ་རུང་ཐོབ་གུ་གིས་ཐོབ་རུང་ཐོབ་ཏེ་རྒྱལ་ཁབ་ཐོབ་མི་འདི་གིས་འབག་ཐབས་མི་ཆོག། བཙན་དར་དང་ཨ་ནི་མདའ་དར་འདི་ཚུ་རང་རང་སོ་སོ་གི་ས་གོ་ནང་ལུ་འབག་ནི་ཨིན་ཟེར། རང་གི་ཕྱག་ལུ་བསྣམས་ཏེ་གི་སྦེ། ད་དེ་ལས་ཡར་ས་གོ་ཅིག་ནང་ཨིན་པས་ལགས། ཨ་ནི་ནང་ལུ་ཆོས་སྐྱོང་གི་ཕོ་བྲང་བཟུམ་སྦེ་ཁོག་སྲི་གི་སྲས་མཁར་13ཨ་ནི་སྦེ་བརྩིགས་ཟེར། ད་ཨ་ནི་གི་གདོང་ཁ་ལུ་དེ་ལས་ཏེ་བསང་བཏང་སའི་གི་བསང་ཁང་13ཏེ་ཨ་ནི་སྦེ་དགྲ་ལྷ་མཆོད་ནི་གི་དོན་དུ་ལུ་འབད་ཟེར། ད་ཨ་ནི་གསེར་ཁྲི་སྟོངམ་འདི་གིས་གཅིག། གསེར་ཁྲི་སྟོངམ་འདི་གིས་གཅིག། དེ་ལས་ལྕང་ལོའི་གི་སེང་ལྕམ་བུམོ་སེང་ལྕམ་འདི་གིས་གཉིས། དེ་ལས་གླིང་གི་རྒྱུ་ནོར་ནོར་བུ་ཆ་བདུན་འདི་གིས་གསུམ། དེ་ལས་གླིང་གི་ནང་རྟེན་ཀླུ་གི་ལས་གདན་དྲངས་མི་གི་ཀླུ་གི་འབུམ་པོ་ཏི་13ཨ་ནི། དེ་ལས་འབུམ་པོ་ཏི་12ཨ་ནི་གིས་བཞི། དེ་ལས་ཏེ་ཀླུ་གི་གུར་ཅིག་ཡོདཔ་སྨོ་ལགས། འགོག་བཟའ་ལྷ་མོ་ལུ་མར་ལས་གནང་མི་འདི་ཨ་ནི་གི་གུར་ཧོནམ་སྦེ་ཡོད་དོ་མས། ཨ་ནི་གིས་ལྔ། དེ་ལས་ཕོ་བྲང་སེང་འབྲུག་རྟ་རྫོང་ཟེར་མི་འདི་ཕོ་བྲང་འདི་རང་རང་སོ་སོ་ལུ་བགོ་སྤྲོད་དཔ་ད་ལུ་སེང་འབྲུག་རྟ་རྫོང་འདི་སྟོངམ་སྦེ་ཡོད་ཟེར་སླབ་མས། ཨ་ནི་འདི་ལོ་རྒྱལཔོ་ག་ཐོབ་མི་འདི་གི་ཕོ་བྲང་འབད་ནི་སྦེ། ཨ་ནི་གིས་དྲུག་ཟེར་སླབ་མས། ད་དེ་ལས་ཏེ་གླིང་གི་སྡེ་ཚན་ཁྲི་སྐོར་12ཟེར་ཡོད་དོ་མས། ཨ་ནི་གིས་བདུན། དེ་ལས་ཏེ་ཨ་ནི་གི་གླིང་གི་མ་འདྲཝ་ཏེ་བདུན་འདི་ད་རེས་རྒྱལ་སྦེ་བཞག་ནི་ཨིན་ཟེར། ཨ་ནི་རྒྱལ་སྦེ་བཞག་པའི་ཤུལ་ད་རྒྱལ་མི་འདི་གིས་འབག་ནི་ཨིན་སྨ་རེ་ཟེར། ཡར་མཐོ་ཤོས་ལོ་རྒས་ཤོས་སྤྱི་དཔོན་མན་ཆད་མར་དམའ་ཤོས་ཡ་གུ་རུ་ཡན་ཆད་ཨ་ནི་འདི་ཚུ་གིས་ག་གིས་ར་ཐོབ་ས་ཅི་རུང་ར་རྒས་ཤོས་ཀྱིས་ཐོབ་རུང་ཐོབ། གཞོན་ཤོས་ཀྱིས་ཐོབ་རུང་ཐོབ། དབང་ཚད་ཡོད་མི་གིས་ཐོབ་རུང་ཐོབ། དབང་ཚད་མེད་མི་གིས་ཐོབ་རུང་ཐོབ། སྟོབས་ཤུགས་ཡོད་མི་གིས་རྒྱལ་རུང་རྒྱལ། སྟོབས་ཤུགས་མེད་མི་གིས་རྒྱལ་རུང་རྒྱལ། ག་གིས་ར་ཐོབ་མ་ཆོག་པས། ཨ་ནི་གསེར་ཁྲི་འདི་གི་སྟེང་ལུ་རྒྱལ་སྦེ་བསྐྱལ་ཡོད་ཤུལ་སེང་ལྕམ་ཡང་ཨ་ནི་གི་རྣམ་པར་འགྱོ་ནི་ཨིན། དེ་ལས་ཏེ་གླིང་གི་ནོར་བུ་ཆ་བདུན་ཡང་ཨ་ནི་གི་འབད་ནི་འོང་ནི་ཨིན། དེ་ལས་ཏེ་འབུམ་པོ་ཏི་12འདི་གིས་འོང་ནི་ཨིན། དེ་ལས་ཀླུ་གི་གུར་ཨ་ནི་འདི་གིས་འོང་ནི་ཨིན། ཁོ་སེང་འབྲུག་སྟག་བཙན་འདི་ཁོ་གི་ཕོ་བྲང་སྦེ་རྩིས་ཕུལ་ནི་ཨིན། ད་ཨ་ནཱ་ལས་འགོ་བཙུགས་པའི་ངང་ལས་གླིང་གི་སྡེ་ཁྲི་སྐོར་12ཟེར་ཨ་ནི་འདི་ཚུ་ཁོང་གི་འབངས་མི་སེར་སྦེ་འཛུལ་ནི་ཨིན་སྨ་རེ་ཟེར། དེ་ལུ་རྩ་དང་སྤུ་ལས་ར་འཁྲུལ་བ་མེད་ནོར་བ་མེད། ཧེ་མ་ཡང་བསྟུན་གྲོས་མ་བཏུབ་བཏུབ་སྦེ་རྐྱབ་རྐྱབ་ཨིན། ད་རེས་ཨ་ནི་སྦེ་ར་ཐག་བཅདཔ་ཨིན་གོ་ཟེར། ད་དེ་ལུ་རྟ་རྒྱུག་བཏང་མི་གི་སྐབས་ལུ་བར་ཆད་མི་འབྱུང་ནི་གི་དོན་དག་ལུ་ད་གླིང་གི་བླམ་ཀུན་དགའ་ཟེར་འདུག་པ། གླིང་གི་སྤྱིར་བཏང་གི་བླམ་ཀུན་དགའ་ཟེར། དེ་ལས་དགའ་རབ་སྟོན་ཆོས་ཀྱི་དགེ་རྒན་ཟེར། དེ་ལས་ཡ་ཐའི་བླ་མ་འབུམ་ཟེར། ཨ་ནི་གླིང་གི་བླམ་སྦོམ་ཤོས་ཁོང་གསུམ་ཨིན་ཟེར་མས། ཨ་ནི་གིས་གཙོས་པའི་གི་གླིང་ལུ་བླ་མ་13ཟེར་ཡོད་དོ་མས། ཨ་ནི་ཆ་ཁྱབ་ཀྱིས་ཁྱོད་རའི་གི་འཁོར་དང་བཅས་པ་འདི་ཚུ་གིས་དགྲ་ལྷ་གསོལ་དགོ་སྨ་རེ་ཟེར་མས། ཆོས་སྐྱོང་ལུ་ངོ་སོ་བསྟོད་དགོ་ཟེར། ཆོས་སྐྱོང་ལུ་ཕྲིན་ལས་འདི་ཚུ་བཅོལ། བསང་དང་གསེར་སྐྱེམས་འདི་ཚུ་མ་བཏུབ་བཏུབ་སྦེ་ཕུལ་ཞིནམ་ལས་རྟ་རྒྱུག་གི་ཉིནམ་འདི་ལུ་གླིང་གི་དཔའ་བརྟུལ་ཕུ་ནུ་འདི་ཚུ་ལུ་རྐྱེན་དང་བར་ཆད་བྱུང་མ་བཅུག། སྟེང་གི་མི་ལུ་འོག་གི་རྟ་ལུ་ཡང་ཆག་གྲུམ་མེད་པར་སྦེ་ཨ་ནི་སྦེ་འོང་ནི་གི་སྐྱབས་དང་སྲུང་མ་འདི་ཁྱེད་ཆ་ཁྱབ་ཀྱིས་མཛད་དགོ་སྨ་རེ་ཟེར། ཁྱེད་བླམ་ཆོསཔ་ཚུ་གི་ཁ་ཐུག་ལས་གོང་མ་ལྷ་ཆོས་སྐྱོང་འདི་ཚུ་ལུ་འཕྲིན་བཅོལ་དེ་ལས་དེ་དང་བསྟུན་ཏེ་སྦེ་གི་གསོལ་མཆོད་འདི་ཚུ་མ་བཏུབ་བཏུབ་སྦེ་ཕུལ་དགོ་ཟེར། ད་ཨ་ནི་ཆ་ཁྱབ་འདི་ད་རེས་འདི་ནང་འཛོམས་མི་གི་ཆ་ཁྱབ་ལུ་བློ་གི་བཅུད་བཏོན་ཏེ་གི་སྦེ་ཞུཝ་ཨིན་སྨ་རེ་ཟེར། ད་དོ་རུང་ཁོ་གིས་དཔེ་ཅིག་བཞག་སྦེ་ཞུཝ་ཨིན་པས་ལགས། ད་དེ་སྦེ་ཡོད་ཟེར་ཁྱེད་ཆ་ཁྱབ་ཀྱིས་སེམས་ཁར་བཞག་དགོ་སྨ་རེ་ཟེར་སླབ་མས། ཚེས་གསུམ་གྱི་ཚེས་གསུམ་ལུ་ཚེས་པའི་གི་ཟླ་བ་འདི་ཆུང་ཀུ་ཅིག་བ་མི་དགོ། ཚེས་གསུམ་པོ་གི་ཚེས་གཅིག་དང་གཉིས་ཀྱི་ཟླཝ་འདི་མིག་ཏོ་གིས་མི་མཐོང་མས་སྨོ་ལགས། མིག་གིས་ཚེས་གསུམ་གྱི་ཟླ་བ་འདི་མིག་གིས་མཐོང་མས་པ། མཐོང་རེ་ཆུང་ཀུ་ཅིག་འོང་མི་མཐོང་ཟེར་མས། དེ་འབདཝ་ད་ལུ་ཨའུ་ཟླཝ་འདི་ཆུང་ཀུ་མས་ཅིག་ཟེར་མནོ་བསམ་མ་བཏང་ཟེར་མས། ཚེས་གསུམ་ལུ་མཐོང་མི་གི་ཟླ་བ་འདི་ཆུང་ཀུ་འབད་ཟེར་ཅི་རུང་ར་ཁོ་ཡར་ཡར་འཕེལ་འགྱོ་ནི་གི་རྟེན་འབྲེལ་ཨིན་ཟེར་ཨིན་པས་ལགས། ད་ཨ་ནི་གཞན་གྱི་མནོ་བསམ་བཏང་དགོ་ཟེར་ལོ་རྒྱུས་མས། ད་རང་གི་དོན་མནོ་བསམ་བཏང་སྟེ་གི་སྦེ་ཕྲང་ཕྲང་ས་ར་སྦོམ་ཁ་ཤེས་གེ་ཟེར་མནོ་བ་ཅིན་ཚེས་16་ལུ་ཤར་ཡི་གི་ཟླཝ་འདི་བཟུམ་ཅིག་ཨིན་ཟེར་སླབ་མས། ཁོ་སྦོམ་སྦེ་མཐོང་ཟེར་ཅི་རུང་ར་ཁོ་ཉིནམ་གཅིག་ཉིནམ་གཅིག་མར་འགྲིབ་འགྱོ་ཉིནམ་གཅིག་ཉིནམ་གཅིག་མར་འགྲིབ་འགྱོཝ་ཨིན་སྨ་རེ་ཟེར་མས། ད་དོན་དག་ག་ཅི་སླབ་སྨོ་ཟེར་བ་ཅིན་ཕྲང་ཕྲང་ས་ར་དཀའཝ་མ་སྤྱད་པར་སྦེ་འབད་ཞིནམ་འབྲས་བུ་འདི་ཁར་ཤེས་ནི་གྲུབ་འབྲས་འདི་ཁར་ལུ་ཨ་ནི་སྦེ་འབད་ནི་མནོ་བསམ་མ་བཏང་ཟེར་སླབ་མས་ལགས། ཏེ་དང་མ་ལས་སྦེ་དཀའཝ་སྤྱད་ཞིན་ན་སྦེ་ཡར་སྦོམ་འདི་ཁར་ཤེས་པ་ཅིན་དྲག་ཟེར་སླབ་མས་ལགས། དེ་འདི་དཀའཝ་ག་ནི་ཡང་མ་སྤྱད་པར་ཕྲང་ཕྲང་ས་ར་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་ཟ་ཆོག་ཆོག་རྒྱལ་ཁབ་ལུ་དབང་ཆོག་ཆོག་སྦེ་ཨ་ནི་འབད་བ་ཅིན་ལེགས་ཤོམ་མེད་ཟེར་སླབ་མས། མ་ལས་པ་རིམ་པ་བཞིན་དུ་ཚེས་གསུམ་གྱི་ཟླ་བ་བཟུམ་སྦེ་ཚར་གཅིག་ཚར་གཅིག་དྲག་ཚར་གཅིག་ཚར་གཅིག་དྲག་ཨ་ནི་སྦེ་གོང་འཕེལ་སྦེ་འགྱོ་དགོ་ཟེར་མས། ཕྲང་ཕྲང་ས་ར་ཡར་ལས་མར་སྦོམ་སྦེ་མནོ་བསམ་བཏང་སྦེ་འབད་བ་ཅིན་ཚེས་16་གི་ཟླཝ་བཟུམ་སྦེ་དཀའཝ་མ་པ་ལས་ར་མ་སྤྱད་དེ་གིས་ཚར་གཅིག་ཚར་གཅིག་སྐྱོ་ཚར་གཅིག་ཚར་གཅིག་སྐྱོ་སྦེ་འགྱོ་ནི་གི་ཉེན་ཁ་ཡོད་སྨ་རེ་ཟེར་སླབ་མས་ལགས། ད་ཁྱོད་ར་ཆ་ཁྱབ་དབང་ཐང་ག་དྲག་ག་རླུང་རྟ་ག་དྲག་ག་རྟ་ག་འགྱོ་ག་གུ་འགྱོ་ག་ཨ་ནི་འདི་ཚུ་ལུ་དབང་ཚད་ཨིན་སྨ་རེ་ཟེར་སླབ་མས། རྟ་རྒྱུག་མ་བཏང་མ་བཏང་པ་ར་ཨིན། རང་རང་སོ་སོ་གི་དེམ་ར་ཨིན་ཟེར་མས། ད་རྟ་རྒྱུག་བཏང་མི་སྒང་ལས་ད་ཁྱོད་ཨིན་ལོ་ང་ཨིན་ལོ་ཟེར་མི་གི་ལོ་རྒྱུས་རྩ་དང་སྤུ་ལས་ར་དེ་སླབ་ནི་མེད་པར་རང་རང་སོ་སོ་གི་ཚ་ཁ་ཚུད་སྦེ་འབད་དགོ་སྨ་རེ་ཟེར། ད་རྟ་རྒྱུག་བཏང་མི་གི་སྐབས་ལུ་ག་འགྱོ་མི་འདི་གི་ཁ་ཨིན་ཟེར་སླབ་མས། འདྲན་འདྲ་སྦེ་འོང་ཐབས་རྩ་དང་སྤུ་ལས་ར་མེད་ཟེར་མས། དེ་གི་ནང་དུ་གཉིས་ལས་གཉིས་གཉིས་འདྲན་འདྲ་སྦེ་འོང་ཐབས་རྩ་དང་སྤུ་ལས་ར་མེད་གོ་ཟེར་སླབ་མས། གཅིག་ཐོབ་གཅིག་ཤོར་སྦེ་ར་འོང་ར་འོང་དགོ་སྨ་རེ་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ནཱ་ལས་མར་དཔེ་ལེ་ཤ་འདུག་ལགས། ད་དྲན་པ་བསྟེན་དགོ་ཟེར་སླབ་མས། རང་གི་ཐབས་ཤེས་ཆད་དགོ་སྨ་རེ་ཟེར་སླབ་མས། རྟ་རྒྱུག་ཨིན་ཟེར་དུས་ལམ་གནམ་མེད་ས་མེད་དོག་དྲགས་ནང་ལས་མར་ཚུདཔ་བཟུམ་ཅིག་འབད་བ་ཅིན་རྟ་འོག་འདི་མི་འགྱོ་ཟེར། ད་ཨ་ནི་མནོ་བསམ་བཏང་དགོ་ཟེར་མས། རང་གི་ཐབས་ཤེས་བསྟེན་དགོ་ཟེར་མས། རྟ་གི་འགྱོ་ལྷད་བལྟ་དགོ་སྨ་རེ་ཟེར་སླབ་མས་ལགས། ད་མ་ང་གིས་འདི་ཁར་བཀལ་རྟ་འདི་ཁར་ར་རྒྱུག་མནོ་བསམ་བཏང་པ་ཅིན་ལེགས་ཤོམ་མེད་གོ་ཟེར། ད་དུས་ཅི་གི་ལོ་འདི་ནང་ལུ་གླིང་དཀར་སྟོད་ཀྱི་རྟ་རྒྱུག་བཏང་ནི་འདི་མི་གི་བློ་སེམས་ལྷ་གིས་བསྒྱུར་ཏེ་གི་སྦེ་ལྷ་ཡི་ལུང་བསྟན་མི་གི་སེམས་ལུ་བབས་ཏེ་གི་སྦེ་འོངམ་ཨིན། དེ་འབད་ནི་འདི་གིས་ཅི་བསམ་པའི་གི་དོན་ག་ར་དེ་ལས་འདི་མནོ་ཚད་ག་ཅི་ན་ཅིག་བསམ་ཚད་ལག་ལུ་འཁོར་ཟེར་མི་འདི་ཨིན་པས་ལགས། མནོ་ཚད་དོན་ལུ་འགྱུར། བསམ་ཚད་ལག་ལུ་འཁོར་ཏེ་གི་འགྱོ་བར་ཤོག་ཅིག་ཟེར་མི་འདི་གི་སྨོན་ལམ་བླ་མ་ཆ་ཁྱབ་ཀྱིས་བྱིན་གྱིས་བརླབ་པར་ཤོག་ཅིག་ཟེར། ཡི་དམ་འདི་ཚུ་གིས་བར་ཆད་སེལ་བར་ཤོག་ཅིག་ཟེར། ཆོས་སྐྱོང་འདི་ཚུ་གིས་ཕྲིན་ལས་སྒྲུབ་པར་ཤོག་ཅིག་ཟེར། ཡུལ་ལྷ་གཞི་བདག་འདི་ཚུ་གིས་སྡོང་གྲོགས་མཛད་དགོ་ཟེར། ད་བདེ་སྐྱིད་འཛོམས་པའི་གི་བཀྲ་ཤིས་ཤོག་ཟེར། ད་ཁྱེད་གླིང་དཀར་གྱི་དེ་ནང་འཛོམས་མི་གི་ཐུགས་ལུ་ཨ་ནི་བཞག་སྨ་རེ་ཟེར། ད་ཁོ་གིས་དེ་ལས་འདི་གླུ་འདི་རོགས་གཡས་ཕོ་གཡོན་ཕོ་མེད་པར་སྦེ་ཐག་འདི་ཕར་ཡང་མ་ཕོག་ཚུར་ཡང་མ་ཕོག་སྦེ་དྲང་པོ་དྲང་བཞག་སྦེ་ད་ཨ་ནི་སྦེ་དེ་ལས་འདི་ཐག་བཅད་པའི་སྒང་ལས་ཏེ་མི་འདི་ཚུ་གིས་ག་ར་ཁོ་སླབ་མི་འདི་གུ་ལུ་ཆ་བཞག་འབད་ཞིནམ་ཏེ་རང་གཅིག་གི་སེམས་ཁར་ཨ་ནི་སྦེ་མ་ཚུདཔ་མེདཔ་སྦེ་ག་ར་ཡ་ལེགས་ཤོམ་ཡར་སི་སི་ཐོག་ལས་སྦེ་འབད་ཞིནམ་ཏེ་རང་རང་སོ་སོ་གི་ས་གོ་ནང་ལུ་ཨ་ནི་སྦེ་ཁ་གྱེས་སྦེ་སོང་ཡི་ཟེར་ཨིན་པས་ལགས། དེ་ལས་ཟླཝ་བཞི་ཚུན་ཚོད་ཀྱི་བར་ན་ཁོ་ལུ་ཏེ་རང་རང་སོ་སོ་གི་ལཱ་ལུ་བརྩོན་སྦེ་ད་ཨ་ནི་སྦེ་ར་སྡོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ནོར་མང་མི་སྦུག་ལས་ཟདཔ་ཟེར་སླབ་དོ་བཟུམ་སྦེ་མི་མནོ་རུང་མི་གཅིག་བྱ་སྤུ་རུང་མི་གཅིག་ཟེར་མི་ཨ་ནི་ལེགས་ཤོམ་ཐག་བཅད་ཚརཝ་ད་ལུ་དོ་རུང་དེ་ནང་ལས་གྲོས་ཐག་ཁར་གནས་མ་ཚུགས་མི་གི་རེ་རེ་གཉིས་གཉིས་ད་ཨ་ནི་སྦེ་ཐོན་ནི་ཡོད་ཟེར་མས། དེ་རང་བཞིན་འབད་ནི་འདི་གིས་གླིང་དཀར་སྟོད་ཀྱི་ག་ར་ཐག་བཅད་དེ་གི་སྦེ་ཁ་གྱེས་ཡར་སོངམ་ད་ལུ་དེ་ལས་ཏེ་རེ་རེ་གཉིས་གཉིས་ཀྱིས་དོ་རུང་དེ་ལུ་བློ་ཁ་མ་ཚིམ་པར་ཡར་གྱི་འབད་ཚེ་ཐག་རུང་མར་ཁ་འཛོམས་ཏེ་གི་སྦེ་ཐག་བཅད་དེ་མ་ཚུགས་ཅི་ལུ་རང་རང་སོ་སོ་གི་ས་གོ་ནང་ལུ་དེ་ལས་ཨ་ནི་བསྟུན་གྲོས་འདི་ལས་བརྒལ་གྲོས་ཐག་འདི་ལས་བརྒལ་གྱི་མནོ་བསམ་བཏང་མི་གི་མི་གསུམ་ཐོན་ཡི་ཟེར་ཨིན་པས་ལགས། གཅིག་ག་སྨོ་ཟེར་བ་ཅིན་དཔའ་བོ་རྒྱ་ཚ་ཞལ་དཀར་འདི་ཨིན་ཟེར་སླབ་མས། རྒྱ་ཚ་ཞལ་དཀར་འདི་གིས་མནོ་བསམ་བཏང་མི་ཟེར་མས། ཁོ་ཡང་ཁོ་རའི་ས་གོ་ནང་སོང་སྦེ་རྒྱ་ཚ་ཞལ་དཀར་འདི་གིས་ད་ད་རེས་ཀྱི་རྒྱལ་འདི་གདོང་བཙན་ཨ་ནི་ཁྲོ་ཐུང་གི་བུ་གདོང་བཙན་འདི་ལུ་ཤོར་ཤོར་ར་འདྲཝ་ཅིག་ཡོད་ཟེར། རྟ་འདི་ཁོ་གི་རྟ་འདི་གི་རྟ་ལས་ཁ་མེད་ཟེར། ག་དེམ་ཅིག་སྦེ་རྟ་འདི་ཁོ་གི་རྟ་འདི་ཧེ་མ་ཐོན་ཡར་སོངམ་བཟུམ་ཅིག་འབད་བ་ཅིན་རྒྱལ་ཁབ་འདི་ཁོ་གིས་ཐོབ་ཅི་བཟུམ་ཅིག་འབད་བ་ཅིན་ད་ དཔའ་བོའི་གི་དཔུང་ཤུགས་ཁར་བསྐྱེད་དེ་གི་སྦེ་སྟོབས་ཤུགས་ཁར་བསྐྱེད་དེ་གི་སྦེ་འབད་ཞིནམ་རྒྱལ་ཁབ་འདི་ཚུར་མ་ལེན་པར་ཏེ་ཐབས་ར་མེད་ཟེར། ད་རྒྱལ་ཁབ་འདི་རྟ་གི་བང་མཛོད་ཀྱིས་བདའ་མ་ཟུན་པ་ཅིན་དཔའ་བོའི་དཔུང་ཤུགས་ཁར་བསྐྱེད་དེ་གི་སྦེ་ཨིན་ཅི་མིན་ཅི་རྒྱལ་ཁབ་ཚུར་ལེན་ཏེ་གི་སྦེ་འབད་ར་འབད་དགོ། དེ་གི་སྐབས་ལུ་ཏེ་གོ་མཚོན་འདི་ཚུ་གོ་ཁྲབ་འདི་ཚུ་དགོ་ར་དགོ། དེ་བཞག་ཐབས་རྩ་དང་སྤུ་ལས་མེད་ཟེར། ཁོ་གི་སེམས་ཁ་ལུ་རྟ་རྒྱུག་བཏང་མི་གི་སྐབས་ལུ་ཏེ་མཚོན་ཆ་ཅིག་བཏགས་འབག་དགོཔ་བཟུམ་སྦེ་ཨིན་ཅི་མིན་ཅི་ཨ་ནི་སྦེ་ཚོར་སྡོད་ད་ཡི་ཟེར་ཨིན་མས་ལགས། རོགས་ཡར་ལས་མཚོན་ཆ་འབག་ད་མི་ཆོག་ཟེར་གྲོས་ཐག་བཅད་ས་ཨིན་སྨོ་ཤིག་ལགས། ད་དེ་ལས་གཅིག་ཨ་ནི་ཁོ་འདི་ཨིན་ཟེར་མས། ཁྲིམས་ལས་འགལ་གྱི་མནོ་བསམ་བཏང་མི་འདི། གཅིག་སྟག་རོང་དཔོན་ཁྲོ་ཐུང་འདི་ཨིན་ཟེར་མས། ཁྲོ་ཐུང་གི་སེམས་ཁར་མནོ་བསམ་བཏང་ཅི་ཟེར་མས། ཇོ་རུ་འདི་ཁོ་ཡང་མ་ཎི་གུ་རུ་ཅིག་ཨིན་སྨ་རེ་ཟེར། ཁོ་རྟ་རྒྱུག་འདི་ནང་ལུ་ཤོར་སོངམ་བཟུམ་ཅིག་འབད་བ་ཅིན་རྒྱལ་ཁབ་འདི་ཁོ་གིས་ཐོབ་ནི་གི་ཉེན་ཁ་ཡོད་ར་ཡོད། དེ་འབད་ནི་འདི་གིས་ཁོ་རྟ་རྒྱུག་གི་གྲངས་སུ་མ་ཚུདཔ་ཅིག་འདི་འབད་ར་འབད་དགོ་ནི་མས་ཟེར། ཁོ་རྟ་རྒྱུག་བཏང་མི་གི་གྲངས་སུ་འོང་ཐབས་མེདཔ་ཅིག་འདི་བཟོ་ར་བཟོ་དགོ་ནི་མས་ཟེར། ཨ་ནི་སྦེ་མནོ་བསམ་བཏང་སྡོད་ཅི་ཟེར་མས། ད་དེ་ཁྲིམས་ལས་འགལཝ་སྨོ་ཤིག་ལགས། རོགས་ཡར་ག་ར་ཐག་བཅད་དེ་གི་སྦེ་ཇོ་རུ་འདི་རྟ་རྒྱུག་བཏང་མི་གྲངས་སུ་བཙུགས་ནི་སྦེ་ཐག་བཅད་ཟེར། ད་གཅིག་ཏེ་གུ་རུ་ཟེར་མི་ཅིག་ཡོད་ཟེར་སླབ་མས། ཁོ་གནམ་མེད་ས་མེད་དར་དང་གོས་ཆེན་གཡུ་བྱུ་རུ་མུ་ཏིག་གི་རྒྱན་ཆ་ཡོད་མི་མི་ཅིག་ཨིན་ཟེར་སླབ་མས། ཏེ་ཨ་ནི་འབད་ནི་འདི་གིས་ཁོ་ག་ཏེ་འགྱོ་རུང་ཁོ་ར་ངོམ་སྟོན་ནི་གི་དོན་དག་ལུ་གོ་ར་འབད་རུང་དང་ཕུ་གི་ལུགས་སྲོལ་སྦེ་དར་དང་གོས་ཆེན་གྱི་གོ་གྱོན། ག་ཏེ་འགྱོ་རུང་ཁོ་ལྟདམོ་ལྟ་བར་འགྱོ་ནི་བཟུམ་ག་ཅི་ཁྲོམ་བཤལ་ནི་བཟུམ་སྦེ་ལྟ་བུ་ན་བུ་ར་ཨ་ནི་སྦེ་རྒྱན་ཆ་འདི་ཚུ་བཏགས་སྡོད་དགོཔ་ཡོད་པས་ཟེར་མས། དེ་ལས་ཁོ་གི་སེམས་ཁར་ཡང་མནོ་བསམ་བཏང་ཅི་ཟེར་མས། ཡ་ཨིན་ཅི་མིན་ཅི་ར་དེ་ཚེ་ཉིནམ་རྟ་རྒྱུག་བཏང་མི་ཚེ་ཁོ་ཡང་གཡུ་བྱུ་རུ་མུ་ཏིག་ལ་སོགས་པའི་ནོར་བུའི་རྒྱན་ཆ་ཅིག་བཏགས་ར་བཏགས་དགོ་ཟེར། ཡང་དར་དང་གོས་ཆེན་གྱི་གོ་ཅིག་མ་གྱོན་པ་འདི་ག་ཏེ་འཚམ་ནི་ཟེར་ཏེ་ཁོ་གི་སེམས་ཁར་ཡང་ད་ཨ་ནི་སྦེ་བློ་མ་བདེཝ་ཅིག་རོགས་ཡར་ལས་གཡུ་བྱུ་རུ་མུ་ཏིག་གི་རྒྱན་ཆ་བཏགས་མི་ཆོག་ལོ། དར་དང་གོས་ཆེན་གྱི་གོ་གྱོན་ཐབས་མི་ཆོག་ལོ་ཟེར་ཨ་ནི་སྦེ་སླབ་སོངམ་ད་ལུ་ཁོ་གི་སེམས་ཁ་ལུ་ཨ་ནི་སྦེ་ཁྲིམས་དང་འགལ་གྱི་ལོ་རྒྱུས་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཡན་ཆད་ཀྱི་ད་ལུང་བསྟན་དང་འཁྲིལ་ཏེ་གི་སྦེ་ག་ཅི་ལོ་གླིང་གི་རྟ་རྒྱུག་བཏང་ནི་གི་དུས་ཚོད་འདི་ད་ཨ་ནི་སྦེ་ཐག་བཅད་ཅི་ཟེར་ཨིན་པས་ལགས། ད་དེ་ལས་ད་ཏེ་ཡར་གྲོས་ཆེན་ནང་ལུ་ཇོ་རུ་འདི་གླིང་སྡེ་ཚན་སྦེ་ཕྱེ་བ་ཅིན་གླིང་ཆུང་རྒྱུད་ཀྱི་གྲངས་སུ་ཚུད་ནི་འདི་གིས་ཁོ་འཚོལ་བར་ག་ཏེ་ལས་གདན་དྲངས་ནི་ཨིན་རུང་ར་ཁྱོད་ར་ཆུང་རྒྱུད་ཆ་ཁྱབ་ལུ་ཕོག་ཟེར་ད་ཨ་ནི་སྦེ་སླབ་ཡི་པ་ཏེ་སྨོ་ལགས། ཏེ་ཨ་ནི་སྦེ་ཐག་བཅད་ས་ནི་འདི་གིས་ད་དེ་ལས་ཏེ་སྤྱི་དཔོན་འདི་གིས་གླུ་ཚིགས་བཅད་ཐོབ་པའི་ཁར་ལུ་སྤྱི་དཔོན་འདི་མནོ་བསམ་བཏང་ཡི་ཟེར་ཨིན་མས། ད་ཏེ་ཨ་ནི་ང་བཅས་ར་གི་ཕམ་འདི་ཚུ་བློ་ཁ་ཡངས་དྲགས་ཐབས་ཤེས་མཁས་དྲགས་འདི་ཚུ་གིས་ཏེ་རུང་འགྱོ་དགོ་ནི་མེན་མས། འཇིག་རྟེན་མཁས་དྲགས་འདི་ཚུ་གིས། ད་སྤྱི་དཔོན་འདི་སེང་ལྕམ་དང་ཇོ་རུ་གཉིས་འདི་རྟ་རྒྱུག་མ་བཏང་མི་གི་ཧེ་མ་ལས་ར་ཁོང་གཉིས་གཅིག་གིས་གཅིག་ལུ་སེམས་དགའཝ་སྦེ་གཅིག་གིས་གཅིག་མིག་ཁར་ཚུདཔ་གཅིག་གིས་གཅིག་སེམས་ཁར་ཚུདཔ་ཅིག་བཟོ་ར་བཟོ་དགོ་ཟེར། དེ་མེན་པ་ཅིན་ལྟ་མ་རྟ་རྒྱུག་ལས་རྒྱལ་ཁ་ཐོབ་ཟེར་ཅི་རུང་ར་གཅིག་གིས་གཅིག་ལུ་སེམས་མ་དགའ་གཅིག་གིས་གཅིག་ལུ་བློ་མ་མཐུན་པ་ཅིན་དེ་གིས་ལམ་འགྲོ་མི་འགྱོ། འཇིག་རྟེན་མཐར་མི་ཕྱིན་ཟེར་མནོ་བསམ་བཏང་མི་ཤུལ་སྤྱི་དཔོན་འཇིག་རྟེན་རྒསཔ་འབད་ནི་འདི་གིས་སྤྱི་དཔོན་གྱིས་ཏེ་ཇོ་རུ་དང་སེང་ལྕམ་གཉིས་འདི་ཏེ་ཧེ་མ་རུང་ཁོང་གཉིས་སྤྱིར་བཏང་གི་ང་བཅས་ར་གི་ཕོ་དང་མོ་གི་ཨ་ནི་སྦེ་བློ་མཐུན་སེམས་མཐུན་གྱི་ཆ་རོགས་མ་གཏོགས་ཅིག་ལུ་ཏེ་ང་བཅས་ར་འཇིག་རྟེན་གྱི་ཕོ་དང་མོ་འབད་ནི་གི་གཉེན་རྐྱབ་ནི་གི་མཐུན་ལམ་འདི་མནོ་བསམ་འདི་མེད་པས་ཟེར་ཨིན་པས་ལགས། ད་ཨ་ནི་སྤྱི་དཔོན་གྱིས་ད་དེ་ལས་ཏེ་ཁོང་གཉིས་གཅིག་ཁར་ལུ་འབྲེལ་བ་མང་སུ་མང་སུ་འཐབ། དེ་ལས་འབྲེལ་བ་འཐབ་པའི་གི་ཤུལ་མ་ལུ་གཅིག་གིས་གཅིག་ལུ་དེ་ལས་དགའ་བའི་སེམས་འདི་ཨ་ནི་སྦེ་བཟོ་ནི་གི་དོན་དག་ལུ་སྤྱི་དཔོན་གྱི་སེམས་ཁ་ལུ་ད་ཇོ་རུ་འདི་གདན་དྲངམ་ལུ་ཨིན་ཅི་མིན་ཅི་སེང་ལྕམ་འདི་བཏང་ར་བཏང་དགོ་པས་ཟེར། ཨ་ནི་སྦེ་སྡོད་སྡོདཔ་ད་ར་དེ་ལས་ཏེ་རུང་དུས་ཚོད་དང་འཁྲིལ་ཏེ་གི་སྦེ་ཆུང་རྒྱུད་ལུ་དབང་ཚད་སྤྲོད་བཞག། ད་དེ་ལས་ཏེ་སྤྱི་དཔོན་གྱི་ཐབས་ཤེས་འདི་ད་འབདན་ཏིག་ཏིག་ཡར་སོ་ཡི་ཟེར་ཞིནམ་ད་དེ་ལས་ཏེ་ཁོ་གིས་དཔའ་བོ་རྒྱ་ཚ་ཞལ་དཀར་དང་དེ་ལས་ཏེ་བློན་པོ་འདན་མ་གཉིས་ཡར་འབོ་སྦེ་འབད་ཞིནམ་ཁོང་གཉིས་ལུ་གསང་བའི་ཐོག་ལས་སྦེ་དེ་ལས་སྤྱི་དཔོན་འདི་གིས་བསྟུན་གྲོས་ཅིག་དེ་སྦེ་རྐྱབ་ཅི་ཟེར་མས། བཀའ་ཅིག་དེ་སྦེ་གནང་ཡི་ཟེར་མས། ཡ་ད་འབདན་ཇོ་རུ་གནམ་མེད་ས་མེད་ས་ཐག་རིང་ས་ལས་མར་ཡར་སོང་པ་ཏེ་སྨོ་ཤིག་ལགས། ཁོ་ཡར་རྩིས་སྤྲོད་བཞག་སྦེ་ཁོ་ར་མར་ལས་ཨ་ནི་ནང་ལུ་རྨ་མེད་ལྷ་སྲས་ལས་ཨ་ནི་རྨ་མེད་ལས་ལྷ་སྲས་ཇོ་རུ་འདི་ཏེ་གདན་དྲངམ་ལུ་ཨིན་ཅི་མིན་ཅི་ར་གདན་དྲངམ་ལུ་གདན་དྲངམ་བཏང་དགོ་པས་ཟེར། ད་ཁོ་མར་ཡར་འབོ་ནི་གི་དོན་དག་ལུ་ང་འགྱོ་རུང་བཏུབ་པས། དེ་ཡང་ཁོ་རའི་གི་ཡབ་སེང་བློན་ འདི་ཚུ་བཏང་རུང་བཏུབ་པས་ཟེར་མས། ཨིན་ས་ཅི་རུང་ར་ད་ལྷ་ཡི་ལུང་བསྟན་ནི་འདུག། དེ་ལས་ཏེ་རྟེན་འབྲེལ་གྱི་ཆེ་བ་ཅིག་ཨིན་པས། ཇོ་རུ་འདི་འབོ་བ་ལུ་གདན་དྲངས་མ་ཨིན་ཅི་མིན་ཅི་ར་སེང་ལྕམ་འདི་བཏང་ར་བཏང་དགོ་པས་ཟེར། མོ་ཐབས་ར་མེད། མོ་བཏང་དགོ་པས་ཟེར། ཏེ་མོ་བཏངམ་ད་ལུ་དོ་རུང་མོ་ལུ་དེ་ལས་ཧིང་ཏོང་ཏོ་སྦེ་ཁྱོད་ཀྱི་ཇོ་རུ་འདི་ཡར་འབོ་སོང་ལོ་ཨ་ནི་སྦེ་ཟེར་སླབ་པ་ཅིན་མོ་གིས་ཉན་མི་བཏུབ་ཟེར། དེ་ལས་མི་གཞན་གྱིས་དེ་ལས་ཨའུ་དོ་རུང་ཁོང་གཉིས་ཟེར་ཨ་ནི་སྦེ་དེ་ལས་ལྟ་མ་ལ་གོ་ལས་བཞིན་མི་འགྱོ་ཁ་བཏང་འོང་ཟེར། ད་དེ་འོ་འདི་ཐབས་ཤེས་ཅིག་སྟོན་ཞིན་ན་སྦེ་ད་ཨ་ནི་སྦེ་འབད་དགོ་པས་སྨ་རེ་ཟེར། ཁྱེད་རྒྱ་ཚ་ཞལ་དཀར་དང་འདན་མ་བྱང་ཁྲ་ཁྱེད་གཉིས་ཀྱི་ཁ་ཐུག་ལས་ཐབས་ཤེས་ཅིག་སྒྲིག་ཞིན་ན་སྦེ་ད་ང་བཅས་ར་འབད་བ་ཅིན་དབང་ཚད་ཀྱི་ཐོག་ལས་སྦེ་ཤུགས་ཁ་བཀལ་ཏེ་གི་སྦེ་ཨ་ནི་ཨིན་ཅི་མིན་ཅི་སེང་ལྕམ་འདི་མར་ཇོ་རུ་འདི་གདན་དྲངས་མ་བཏང་ཚུགསཔ་ཅིག་འབད་དགོ་སྨ་རེ་ཟེར། ད་ཨ་ནི་སྦེ་སླབ་ད་ལུ་ད་ཁོང་གཉིས་དཔའ་བོ་རྒྱ་ཚ་ཞལ་དཀར་འདི་དང་འདན་མ་བྱང་ཁྲ་གཉིས་འདི་གིས་དེ་ལས་སེང་ལྕམ་འབད་སར་འགྱོ་ཞིནམ་ཧེ་ད་འདི་ཧེ་མ་ཧེ་མ་ཇོ་རུ་འདི་གླིང་ལས་མཐའ་བཤུད་བཏང་དགོ་མི་འདི་རྐྱེན་འདི་ཅིག་སེང་ལྕམ་འབད་དོ་བ་ཏེ་སྨོ་ལགས། ཁྲོ་ཐུང་གིས་ཤ་རོགསཔ་མི་བདུན་འདི་བསད་ས་ལུ་ག་གིས་མཐོང་ཅི་ཟེརཝ་ད་སེང་ལྕམ་གྱིས་མོ་གིས་མཐོང་ཅི་ཟེར་ཏེ་ཨ་ནི་སྦེ་སླབ་ཅི་པ་ཏེ་སྨོ་ཤ་ལགས། ཏེ་ལོག་སྟེ་གི་སྦེ་དེ་ལས་ཏེ་སྨྱོན་པ་མི་ཤ་རོགསཔ་བདུན་འདི་མ་བསད་པས། ད་ཨ་ནི་གིས་སེང་ལྕམ་གྱི་བློ་འདི་དེ་ལས་ཏེ་ཕུང་སྦེ་ཨ་ནི་སྦེ་ཤོབ་རྐྱབ་སླབ་དོ་བཟུམ་སྦེ་ཡོད་མི་འདི་ཁོང་གཉིས་ཆ་ཕུང་སློང་སྟེ་གི་སྦེ་ཨ་ནི་སེང་ལྕམ་འབད་སར་འགྱོ། ཁོ་རའི་གི་སེང་ལྕམ་གྱི་ཡབ་འདི་འབད་སར་ཧེ་ད་ཚུད། དེ་ལས་མོ་འབད་ས་ལས་འགྱོ་ཞིན་ན་སྦེ་ཧེ་མ་ཇོ་རུ་འདི་གླིང་ལུ་སྡོད་པའི་སྐབས་སུ་ལུ་ཁྱོད་ཀྱིས་ཤོབ་རྐྱབ་སྟེ་གི་སྦེ་ཨ་ནི་སྦེ་བཏང་དགོཔ་ཐོན་ཡི་ཟེར། ད་ད་རིས་ཁོ་ནཱ་འབོ་བསྐྱལ་མ་ཚུགསཔ་བཟུམ་ཅིག་འབད་བ་ཅིན་ད་རིས་འབོ་བར་ཆ་ར་འགྱོ་དགོ། ག་དེམ་ཅིག་སྦེ་ཁྱོད་ཀྱིས་ཁོ་ནཱ་སེང་ལྕམ་ཁྱོད་ར་སོང་ཞིན་ན་སྦེ་རྐང་བཙུགས་སྦེ་ར་ཆ་ར་སོང་ཞིན་ན་སྦེ་ཁོ་ནཱ་འབོ་བསྐྱལ་མ་ཚུགསཔ་བཟུམ་ཅིག་འབད་བ་ཅིན་ད་ཆ་ར་ཆ་ཁྱབ་ལུ་སྲོག་ལས་ཉེན་ཁ་ཐུག་སྨ་རེ་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་དེ་ལས་ཏེ་སླབ་སྦེ་ཞིནམ་དེ་ལས་ཏེ་ག་ཅི་ལོ་སླབ་པའི་ཁར་ལུ་ལྷག་པར་དུ་དེ་ལས་ཏེ་དཔའ་བོ་རྒྱ་ཚ་ཞལ་དཀར་འདི་གིས་དེ་ལས་ཏེ་སེང་ལྕམ་གྱི་ཨ་པ་ཨིན་མས་ཡབ་སྨོ་ལགས། ལྕང་ལོ་སྟོན་པ་རྒྱལ་མཚན་ཟེར་མི་འདི་དང་སེང་ལྕམ་གཉིས་འདི་ལུ་བདུད་རྩི་རྐྱབ་པའི་གི་བློ་འདི་ཚུ་དེ་ལས་ཏེ་ལོ་རྒྱུས་ཇོ་རུ་གདན་དྲངས་མ་འགྱོ་དགོ་པའི་གི་ལོ་རྒྱུས་འདི་ཚུ་སླབ་ནི་གི་དོན་དག་ལུ་གླུ་འདི་སྐར་མ་དྲུག་འགྱུར་ཟེར་མི་འདི་གི་རྟ་ལུ་དྲངས་ཞིན་ན་སྦེ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ཡ་ལགས་སོ། ད་རང་ཨ་ནཱ་བཞག་གེ་ལགས།